བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག། ཕ་མ་སེམས་ཅན་ཐམས་ཅད་བདེ་དང་ལྡན་གྱུར་ཅིག། ངན་འགྲོ་ཐམས་ཅད་རྟག་ཏུ་སྟོངས་པར་ཤོག། བྱང་ཆུབ་སེམས་དཔའ་གང་དག་ས་བཅུ་པ། དེ་དག་ཀུན་གྱི་སྨོན་ལམ་འགྲུབ་གྱུར་ཅིག། ལོངས་སྤྱོད་སྨན་ལྗོངས་ས་ཡི་ལྟེ་བ་འདི། སྔར་བཞིན་མ་ཡེངས་ཤིང་སེམས་མ་ཉམས་པར། དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་ཐུགས་བསྐྱེད་བདེན་པ་དག་བཞིན་རྒྱས་གྱུར་ཅིག། ཡ་ལགས། ད་བླམ་བློ་གྲོས་རྒྱ་མཚོ་གི་དབུ་གི་བཀའ་བློན་ནང་ལས་ཏེ་ང་མ་འདི་ད་ཨ་ནི་སྦེ་ཕོག་ཞིནམ་ལས་ད་ཨ་ནི་བོ་ཏོ་ཚུ་ནང་བླུགས་སྦེ་ད་ཨ་ནི་སྦེ་ཕུལ་དོ་ལགས། ད་ཨ་ནི་ང་མ་འདི་གིས་སྦེ་ད་ཨ་ནི་བཀའ་བློན་ནང་ལུ་མ་འདི་གོང་བཞག་སྟེ་ལོ་གཅིག་བཞག་དགོ་ལགས། ད་ཨ་ནི་ལས་ཁོ་རའི་གི་བླམ་བློ་གྲོས་རྒྱ་མཚོ་གིས་ཁོ་རའི་བ་ད་ས་དཔལ་ཕུག་ནང་ལས་ལོ་12་སྐུ་མཚམས་གནང་། ལོ་དྲུག་སོངམ་ད་ལུ་ཨ་ནི་མཚོན་ཐུབ་ཕུརཔ་བཞེས་མི་འདི་ཨ་ནི་ཨིན་ལགས། ཏེ་རྩི་ཏོ་དགོན་པ་ཟེར་སླབ་མི་འདི་ར་རྩི་ཏོ་ཕུར་པའི་གི་རྩི་ཏོ་གུ་ཆགས་ནི་འདི་གིས་ཏེ་རྩི་ཏོ་དགོན་པ་ཟེར་ཨ་ནི་སྦེ་ཨིན་ཟེར་ཨ་ནི་སྦེ་ཞུ་དོ་ལགས། ཏེ་ཨ་ནི་ང་མ་འདི་གིས་ནད་རིགས་404་ལུ་ཕན་ཐོགས། ཏེ་ང་རའི་གི་ནི་ང་མ་བླམ་ཁོ་རའི་གི་ཏེ་དབུ་ལས་མ་ཞབས་ལས་དབུ་ལས་བཀའ་བློན་སྤོ་མི་འདི་ཏེ་ཉིནམ་ཟླཝ་སྐརམ་ཐོ་ར་ག་ཅི་བླམ་ཁོ་རའི་གི་ཏེ་ལག་མཐིལ་ཁོ་རའི་གི་ཕྱག་རྟགས་ཏེ་གསེར་ཉ་ཕོ་མོ་ཏེ་སྐརམ་སྨིན་དྲུག་ད་ཨ་ནི་ཨ་ནཱ་ལས་ཏེ་བཀའ་བློན་འདི་ནང་ལས་ཏེ་ང་མ་འདི་ཏེ་ཨ་ནཱ་འདི་ཞིནམ་ལས་ཏེ་ང་རའི་གི་རྩི་ཏོ་དགོན་པ་ལྷོ་སྒོ་བཞེངས་ནི་གི་མ་དངུལ་འདི་ཏེ་ཨ་ནི་ང་མ་བོ་ཏོ་གཅིག་གིས་སྦེ་ཏེ་ཕྱི་གླིངཔ་ཨ་རྒས་ཅིག་ཏེ་ལོ་གསུམ་ལྷག་སོང་སྟེ་འབད་རུང་ག་སྐྱེས་ཏེ་འབད་རུང་དྲག་མ་ཚུགས་མི་འདི་ཏེ་ཨ་ནི་ང་མ་འདི་གིས་ཕན་ཐོགས་ཏེ་སྦེ་ཏེ་འབུམ་100་ཅིག་ཏེ་གནང་སྦེ་ཏེ་ད་ལྟོ་ང་རའི་གི་ནཱ་རྩི་ཏོ་དགོན་པ་གི་ལྷོ་སྒོ་འདི་ཏེ་ཉམས་གསོ་ནི་སྦེ་ཏེ་ཆོས་སྒྲུབ་ནོར་སྒྲུབ་མེད་པར་ལེགས་ཤོམ་སྦེ་ཞུ་ཚུགས་མི་འདི་ཏེ་ཨ་ནི་ང་མ་འདི་ལས་བརྟེན་ཞུ་ཚུགསཔ་ཅིག་ཟེར་ཨ་ནི་སྦེ་ཞུ་དོ་ལགས། ཏེ་ང་བཅས་ར་གི་མི་ཆ་མཉམ་གྱིས་ག་ར་གིས་ཏེ་བཞེས་ཏེ་འབད་རུང་ཏེ་ཁ་ལུ་བཞེས་ཏེ་འབད་རུང་ཕན་ཐོགས། ཏེ་ད་ནད་རིགས་404་ཀླུ་ས་བདག་གི་ནད་གཞི་ཏེ་ག་ལུ་ཕན་ཐོགས་ཟེར་ཨ་ནི་སྦེ་ཞུ་དོ་ལགས། ཏེ་གཅིག་འདི་ཁག་ཆེ་ཤོས་ཅིག་ར་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ཏེ་ཁོ་ར་ང་བཅས་མི་འདི་ཤི་རནམ་ད་ལུ་དུར་ཁྲོད་ཁར་སྐྱེལཝ་ད་ལུ་ཏེ་རྣམ་ཅོ་ཁ་མིག་ཏོ་ལྷ་པ་ཨ་ནི་ཚུ་ག་ར་ཏེ་ང་མ་འདི་གིས་བསུབས་ཏེ་སྦེ་ཏེ་དུར་ཁྲོད་ཁར་སྐྱེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མེ་ཕུལཝ་ད་ལུ་ཏེ་ཨ་ནི་ཅིག་འབད་ཚུགས་པ་ཅིན་ཏེ་ལྷག་པར་དུ་མི་ལུས་རིན་པོ་ཆེ་ཐོབ་ཚུགས་ཟེར་ཨ་ནི་བླམ་ཁོ་ར་གིས་ཡང་ལན་ཡང་ཏེ་ཨ་ནི་སྦེ་གསུངས་ཏེ་འདུག་ཟེར་ཨ་ནི་སྦེ་ཞུ་དོ་ལགས།